ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་གླིང་གེ་སར་རྒྱལཔོ་འདི་གིས་ད་ཨ་ཁུ་སྤྱི་དཔོན་ལུ་བཀའ་གནང་ཞིནམ་ལས་ད་ལོ་རྒྱུས་འདི་ཚུ་ཁྱོད་ཀྱིས་ཏེ་ཞིབ་ཆ་སྦེ་ཚར་གཅིག་མར་ལུ་ཁོང་ལུ་བཤད་ད་གསུངས་དོ་ལུ། ད་ཨ་ཁུ་སྤྱི་དཔོན་འདི་གིས་ཏེ་གླུ་ཅིག་དེ་སྦེ་བཏང་ཡི་ཟེར། ཨོཾ་མ་ཎི་པདྨེ་ཧཱུྃ། སྐྱབས་མི་འགྱུར་དཀོན་མཆོག་རིན་ཆེན་གསུམ། གནས་འབྲལ་མེད་སྤྱི་བོའི་རྒྱན་དུ་བཞུགས་ཟེར། ད་དཀོན་མཆོག་གསུམ་དུས་དང་རྣམ་པ་ཀུན་ཏུ་ངེ་གི་སྤྱི་གཙུག་ལུ་བཞུགས་གནང་ཟེར། ད་མི་ང་བཟུམ་ཅིག་འབད་བ་ཅིན་གླིང་དཀར་སྟོད་ཀྱི་སྤྱི་དཔོན་ཨིན་ཟེར་ཨིན་པས་ལགས། ཏེ་ང་རའི་མིང་ངོ་མ་འདི་འབད་བ་ཅིན་ཏེ་རོང་ཚ་ཁྲ་རྒན་ཟེར་སླབ་ཨིན་ཟེར། ད་ཁྱེད་ཚུ་གསན་ད་ཟེར་སླབ་མས། བུམོ་མནའ་མ་བསྐྱལ་བར་འོང་མི་ཁྱེད་ཆ་ཁྱབ་དང་མནའམ་བསུ་བར་འོང་མི་ཆ་ཁྱབ། ཏེ་ཁྱེད་མནའམ་བསྐྱལ་བ་དང་མནའམ་བསུ་བར་འོང་ནི་འདི་དང་ང་བཅས་གླིང་གི་རྒྱལཔོ་དང་བློན་པོ་ཆ་ཁྱབ་ཇག་བཅས་པ་ཇག་ལུ་འོང་མི་འདི་ལུ་དུས་ཀྲིག་ཀྲི་སྦེ་ཨ་ནི་སྦེ་དེ་ལས་ཏེ་སྒྲིག་སྟེ་སྒྲིག་ཅི་ཟེར་སླབ་མས་ལགས། གཞན་དེ་བཞིན་ངོ་མ་ར་བཟུམ་ཅིག་འབད་བ་ཅིན་ཕོ་དཔའ་བོ་འདི་ཚུ་ཇག་པ་ལུ་འོང་མི་གི་སྐབས་ལུ་ཇག་ལུ་འོང་མི་གི་སྐབས་ལུ་དེ་ནང་གི་ལཱ་འདི་མི་ཤི་ནི་འདི་དང་མི་བསད་ནི་གཉིས་ལས་གཞན་ག་ནི་མེད་ཟེར། རྒྱུ་ནོར་ལོངས་སྤྱོད་ཤོར་ནི་འདི་དང་རྒྱུ་ནོར་ལོངས་སྤྱོད་ཐོབ་ནི་གི་ཨ་ནི་ཁར་ལུ་དེ་ལས་ཏེ་ཡར་ལུ་ཤོར་ཡར་ལུ་འགྱོད་པ་སྐྱེ་བའི་ཨ་ནི་གཉིས་ལས་མེད་ཟེར། ཇག་པ་ལུ་འོང་མི་གི་ལཱ་འདི་གྲུབ་འབྲས་འདི་ཨིན་རུང་ད་རེས་ཇག་པ་ལུ་ཇག་ལུ་འོང་མི་གི་ལམ་ཁ་ལུ་ཕར་དང་ཚུར་གཅིག་གཅིག་ལུ་ཏེ་གླུ་བཏང་གཅིག་གིས་གཅིག་ལུ་གོ་བརྡ་སྤྲོདཔ་ད་ལུ་ཏེ་གླུ་འདི་ལེན་པ་གིས་ཏེ་ལེན་ལོང་ཆོག་ཅི་ཟེར། གཅིག་གིས་གཅིག་གི་ལོ་རྒྱུས་འདི་ཚུ་བསམ་འཆར་འདི་ཚུ་བརྗེ་སོར་འབད་དེ་གིས་སྦེ་ད་ཨ་ནི་སྦེ་འབད་ཡི་གི་ཏེ་མཐའ་མཇུག་ལུ་དེ་ལས་ཏེ་ཡར་ལུ་གཅིག་ལུ་ཐོབ། ཏེ་ཡར་ལུ་གཅིག་ཤོར། ཨ་ནི་གི་མི་ངན་མེད་པ་ག་ནི་མེད་པ་སྦེ་ཏེ་ཨ་ནི་སྦེ་ད་རེས་ག་ར་ཏེ་གཅིག་གིས་གཅིག་བསད་མི་དགོ་ཤི་མི་དགོ་རྒྱུ་ནོར་ལོངས་སྤྱོད་ཐོབ་ཅི་ལོ་ཤོར་སོ་ལོ་ཟེར་འབད་མི་དགོ་མི་འདི་ཨ་ནི་ག་ར་རྒྱལཔོ་གེ་སར་རྒྱལ་པོའི་གི་སྐུ་དྲིན་ཨིན་ཟེར་བཀའ་དྲིན་ཨིན་ཟེར་ཁྱེད་ཆ་ཁྱབ་ཀྱིས་མནོ་བསམ་བཏང་དགོ་སྨ་རེ་ཟེར། ད་ཁྱེད་བ་དུར་གསུམ་ཆ་དེ་གིས་སྦེ་བརྟག་ཞིབ་ག་ནི་མ་བྱས་པར་མདའ་གི་རྩེ་དེ་ཅིག་མེན་ན་ཟེར་སླབ་མས། མདའ་གི་རྩེ་དེ་ག་ཏེ་ལས་འབད་ཕོགཔ་དེ་ཟེར་མས། གངས་ལུ་ག་གནམ་ལས་བབས་པའི་ཁ་བ་བཟུམ་སྦེ་ག་ཏེ་འགྱོ་མ་བཏུབ་མེན་ན་ཟེར་སླབ་མས། དེ་ནང་ར་ཡལ་སོ་ཡི་ཟེར། མཚོན་གྱི་སྣེ་དེ་བཏེགས་ཏེ་ཁ་བ་བུ་ཡུག་བཟུམ་སྦེ་ཨིན་པས་ཟེར་སླབ་མས། མདུང་གི་རྩེ་བཙུགས་ཏེ་འཇའ་ཚོན་བཟུམ་ཅིག་ར་ཨིན་པས་མེན་ན་ཟེར། ད་གེ་སར་རྒྱལ་པོའི་སྐུ་ལུ་ག་ནི་གནོད་མ་ཚུགསཔ་དེ་ངོ་མཚར་ཆེ་བའི་གི་གཞི་ཅིག་ཨིན་པས་མས་ཟེར་ཁྱེད་ཀྱིས་ཧ་གོ་དགོ་པས་ཟེར། ད་དེ་ལས་ཏེ་དེ་ཁར་ལུ་ཁྱེད་ར་ཆ་ཁྱབ་ཀྱིས་ལོག་སྟེ་གི་སྦེ་བློ་གིས་བསྐུལ་ཏེ་གི་སྦེ་དེ་གི་ཉེས་ཁྲིམས་བཟུམ་ཅིག་སྦེ་དེ་ལས་ཏེ་ཕྱག་འདི་ཚུ་ཕུལ། དེ་ལས་ཏེ་གླུ་འདི་ཚུ་ཕུལ་སྦེ་འབདཝ་ད་ལུ་ཏེ་དཔོན་གེ་སར་རྒྱལཔོ་འདི་གིས་ཐུགས་བྱམས་པའི་སྒོ་ལས་གཟིགས་ཏེ་གི་སྦེ་ཏེ་ཁྱེད་ཆ་ཁྱབ་ལུ་ཐུགས་རྗེ་གིས་བསྐྱངས་མི་འདི་བར་ན་ཁོ་ལུ་ལས་དང་ལས་ཀྱི་འབྲེལ་བ་ཏེ་ཡོད་པའི་གི་རྟགས་ཨིན་པས་ཟེར། ད་དེ་ལས་ཏེ་ད་ནཱ་ལས་ཕར་ད་དེ་གི་འབད་ནི་གི་དོན་དག་ལུ་དཔོན་གེ་སར་རྒྱལཔོ་འདི་གིས་ཏེ་དེ་སྦེ་བཀའ་གནངམ་ཨིན་པས་ཟེར། ད་ཧོར་གྱི་དཔོན་གསུམ་གྱི་བུམོ་གསུམ་དེ་ད་རེས་ཐེངས་མ་ཅིག་ལོག་སྟེ་གི་སྦེ་ཏེ་ཧོར་ལུ་ར་སོང་ཟེར། ནམ་ཅིག་ཧོར་དང་གླིང་གི་ཕྱེཝ་འདི་མཇུག་བསྡུ་ཚརཝ་ད་ལུ་ད་དེ་ལས་ཏེ་ལོག་སྟེ་གི་སྦེ་ཏེ་རྒྱ་ནག་དང་འཇང་མོན་ལུ་ར་བྱོན་ཟེར། ད་དེའི་རྒྱབ་ཀྱི་མི་གུ་རུ་གེ་སར་རྒྱལཔོ་ཁོ་ར་གིས་ར་འབད་ནི། གླིང་དཀར་སྟོད་ཀྱི་མི་འདི་ཚུ་གིས་ར་རྒྱབ་སྐྱོར་འབད་ནི་ཨིན་ཟེར་ཨ་ནི་སྦེ་གསུངས་ཡི་ཟེར། ད་དེ་ལས་ཏེ་མནའམ་ལེན་པར་འོང་མི་གི་ཁྱེད་གསུམ། སྐྱེལ་བར་འོང་མི་གི་བ་དུར་ཤན་པ་ཁྱེད་གསུམ་གྱིས་གཙོས་པའི་གི་རང་རང་སོ་སོའི་ཁྱེད་ར་ཆ་ཁྱབ་སྦེ་རང་རང་སོ་སོའི་གི་ས་གོ་ནང་ལུ་ལོག་སོང་ཟེར། ད་ཨ་ནི་སྦེ་བཀའ་གནང་ཡི་ཟེར། ད་དངོས་པོ་གི་རྒྱུ་ནོར་ལོངས་སྤྱོད་ག་ཅི་དང་ག་ཅི་ཡོད་ཟེར་ཅི་རུང་དེ་ནང་ལས་ད་དེ་ལས་ཏེ་བརྒྱ་ཆ་གི་ནང་ལས་བཅུ་ཆ་རེ་བཅུ་ཆ་རེ་ད་ཨ་ནི་རྟེན་འབྲེལ་གྱི་ཆེ་བ་སྦེ་དེ་ལས་ཏེ་གེ་སར་རྒྱལཔོ་ལུ་ཕུལ་དགོ་ཟེར་ད་ཨ་ནི་སྦེ་དེ་ལས་ཏེ་གསུངས་ཡི་ཟེར། ད་ཁྱེད་ཆ་ཁྱབ་སྦེ་རང་རང་སོ་སོ་གི་ཏེ་འགྱོ་སའི་གི་ས་གོ་ནང་ལུ་ལམ་ལུ་བར་ཆད་མེད། དེ་ལས་ཏེ་རྐྱེན་དང་བར་ཆད་ག་ནི་མེད་པར་སྦེ་ལེགས་ཤོམ་སྦེ་བྱོན་ཟེར། ང་བཅས་གླིང་གི་དཔོན་དང་བློན་པོ་ཆ་ཁྱབ་སྦེ་ད་ང་བཅས་ཆ་ཁྱབ་སྦེ་ཇག་པ་ཨིན། དེ་ལས་ཇག་པ་འདི་ཚུ་ལས་རྟ་ཐོབ་སྟེ་ནོར་ཐོབ་སྟེ་གི་སྦེ་ཏེ་ང་བཅས་ལམ་བདའ་སྟེ་བདེ་ཏོག་ཏོ་སྦེ་བློ་བདེ་བག་ཕེབས་སྦེ་ལོག་འགྱོ་ནི་ཨིན་ཟེར། ད་གཞི་སྡོད་མི་འདི་ཚུ་བཀྲ་ཤིས་དང་བདེ་ལེགས་ཀྱི་སྦེ་བྱུང་བཅུག་ཟེར། རང་རང་སོ་སོ་གི་ས་གོ་ནང་ལུ་འགྱོ་མི་འདི་ཚུ་ལས་ལམ་བདའ་རྐྱེན་དང་བར་ཆད་བྱུང་མ་བཅུག་ཟེར། ད་ཨ་ནི་སྦེ་གསུངས་ཏེ་ཨ་ནི་འདི་སངས་རྒྱས་དང་ཏེ་བྱང་ཆུབ་སེམས་དཔའ་ཏེ་འཕགས་པ་ཆ་ཁྱབ་ཀྱི་བཀའ་ཨིན་པས་གསུང་ཨིན་པས་སྨ་རེ་ཟེར། ཨ་ནི་འདི་ཏེ་ལེགས་ཤོམ་སྦེ་གསུངམ་ཨིན་པས། ལེགས་ཤོམ་སྦེ་གསུངམ་ཨིན་པས། ཐུགས་ཀྱི་བརྩེ་བ་གིས་གཟིགསཔ་ཨིན་པས། དེ་ལུ་ཁྱོད་ར་ཆ་ཁྱབ་ཀྱིས་ཨིན་ན་མེན་ན་མནོ་བསམ་ལེགས་ཤོམ་སྦེ་བཏང་བཏངམ་སྨ་རེ་ཟེར། ད་དཔོན་གེ་སར་རྒྱལ་པོའི་གི་སྐུ་མདུན་ལུ་རང་གི་ཚོད་ལས་ར་བརྒལ་མཚམས་ཚོད་ལས་ར་བརྒལ་བའི་གི་དེ་ལས་ད་མནོ་མེད་བསམ་མེད་ཀྱི་ལཱ་མ་གཏོགས་ཅིག་ལུ་གཞན་དཔོན་གེ་སར་རྒྱལ་པོའི་གི་སྐུ་མདུན་ལུ་མི་ཤི་མི་བསད་གཅིག་གིས་གཅིག་བརྡུང་འཕྲོག་བཅོམ་འབད་ཟེར་མི་གི་ཏེ་སྲོལ་རྩ་དང་པོ་ལས་ར་མེད་ཟེར། གླིང་གེ་སར་རྒྱལ་པོའི་གི་ཐུགས་ལུ་འཕེལ་བ་དང་འགྲིབ་པ་ཟེར་བ་ཡང་མེད་ཟེར། སེམས་ཅན་ག་ར་ལུ་ཏེ་ཉེ་རིང་མེད་པར་སྦེ་ཆགས་སྡང་མེད་པར་སྦེ་བྱམས་པ་དང་སྙིང་རྗེ་གི་ཐོག་ལུ་སྦེ་བསྐྱངས་འབད་ནི་འདི་གིས་ཁོ་གི་མིང་འདི་ལུ་ཏེ་འཛམ་གླིང་གི་རྒྱལཔོ་ཟེར་ཨ་ནི་སྦེ་ཐོབ་ཐོབཔ་ཨིན་ཟེར་སླབ་མས་ལགས། ད་ཏེ་འདི་མ་ཉན་པར་སྦེ་དེ་ལས་ཏེ་མ་ཉན་པར་སྦེ་དེ་ལས་ཏེ་བཅར་དགོ་པ་ཅིན་དེ་ལས་ཏེ་ཐུགས་ཁྲོ་ཡི་ཁྲོ་བོ་བཞེས་ཏེ་གི་སྦེ་དེ་ལས་ཏེ་དྲག་པོའི་གི་ཐོག་ལས་བཅར་དགོ་པ་ཅིན་ཏེ་བྱང་གི་བདུད་ཀླུ་བཙན་དེ་དཔྱལ་བ་ལུ་མདའ་རྐྱབ་སྟེ་གི་སྦེ་ཐེངས་མ་གཅིག་རུ་ད་ཨ་ནི་སྦེ་དེ་ལས་ཏེ་བསྒྲལ་བཏང་ད་ཡི་ཟེར། ད་ཉན་ར་མ་ཉན་པ་ཅིན་དཔོན་གུར་དཀར་རྒྱལཔོ་འདི་ཁོ་ར་ག་དེ་སྦེ་འབད་འོང་ག་ནཱ་ལས་མར་གྲོས་ཀྱི་གྲོས་ཀྱི་བཏང་སྟེ་ར་ཧ་གོ་ཐོན་འོང་སྨ་རེ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་བཅས་ར་ཆ་ཁྱབ་ད་དར་དཀརཔོ་བཟུམ་སྦེ་གཅིག་གིས་གཅིག་ལུ་འཁོན་འཛིན་མེད། གཅིག་གིས་གཅིག་ལུ་དེ་ལས་ཏེ་སྟབས་མ་བདེཝ་གི་སེམས་འདི་ཚུ་ག་ནི་མེད་པར་ཏེ་སེམས་ཁ་ལུ་དེ་ལས་ཏེ་སྟབས་མ་བདེཝ་གི་དྲི་མ་ཨ་ནི་འདི་ཚུ་ག་ནི་མེད་པར་སྦེ་དེ་ལས་འབད་དགོ་སྨ་རེ་ཟེར། ནཱ་ལས་ཕར་ད་ཏེ་གཅིག་གིས་གཅིག་ལུ་འཁོན་སེམས་མེད་པར་སྦེ་ད་ཨ་ནི་འདི་ཏེ་ང་གིས་སླབ་མི་གི་བློ་འདི་ཁྱེད་ཆ་ཁྱབ་ཀྱིས་གསན། ཁྱེད་ཆ་ཁྱབ་ཀྱིས་ཉན་པ་ཅིན་ཏེ་བར་ན་ཀོ་ལུ་འཆམ་ཁ་བཟོ་ཡི་གི་བརྡ་སྦྱོར་བཟུམ་ཅིག་ཨིན་ཟེར། བསམ་པ་བཟང་པོའི་གི་བློ་དེ་ལས་ཏེ་ཚིག་བཟང་པོ་ཨིན་སྨ་རེ་ཟེར། ད་དེ་ལས་བརྟེན་ཞིནམ་ལས་སྦེ་ཁམས་གསུམ་གྱི་སེམས་ཅན་ཐམས་ཅད་བདེ་བ་དང་སྐྱིད་པའི་ངང་ལུ་གནས་བཅུག་ཅིག། ཨོཾ་མ་ཎི་པདྨེ་ཧཱུྃ་ཟེར། ད་ཨ་ཁུ་སྤྱི་དཔོན་འདི་གིས་ཏེ་གླུ་ཨ་ནི་སྦེ་བཏང་མི་གི་སྐབས་ལུ་ཏེ་ལྗང་སྲས་ཉི་ཁྲི་སྐར་ཆེན་འདི་དང་ཏེ་ཧོར་གྱི་བ་དུར་མཐིང་གི་གཉིས་ཁོང་གཉིས་སྟབས་གཅིག་སྦེ་ར་ལགས་ལགས་སོ་ཟེར། ང་བཅས་བཟུམ་ཅིག་འབད་བ་ཅིན་ལགས་སོ་ལགས་སོ་ཟེར་དེ་སྦེ་ར་ཕྱག་ཞུ་ནི་ཨིན། ད་དེ་སྦེ་ར་ཨིན་ཟེར་ཐུགས་བདེན་ཟེར་ཨ་ནི་སྦེ་ཁོང་གཉིས་ཆ་ཏེ་ལན་འདི་དེ་སྦེ་ཞུ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་གླིང་གི་བློན་ཆེན་འདན་མ་བྱང་ཁྲ་དཔའ་བོ་སེང་སྟག་ཨ་དོམ་དེ་ལས་ཆོས་ལུགས་བུ་ཡི་དར་འཕེན་ཟེར་དེ་ལས་བདུད་ཀྱི་བློན་པོ་ཕྱི་ཉིན་ཨ་ནི་ཁོང་བཞི་གིས་དེ་ལས་ཏེ་ཁོང་ཆ་ཁྱབ་ཀྱི་ཅ་ལ་ནང་ལས་ཏེ་གོ་ཁྲབ་དེ་ལས་གོ་མཚོན་དེ་ལས་མདའ་གཞུ་རལ་གྲི་དེ་ལས་ཏེ་ཨམ་སྲུ་གི་ཆས་གཡུ་དང་བྱུ་རུ་མུ་ཏིག་སྤོས་ཤེལ་རྟ་ཡི་ཁལ་ནང་ལས་ཏེ་གསེར་དང་དངུལ་གོས་དར་ག་ཅི་ནང་ལས་ཏེ་ཁབ་སྐུད་པའི་ཡན་ཆད་ལས་བཅུ་ཕྲག་རེ་བཅུ་ཕྲག་རེ་ལེན་ཞིནམ་ལས་དེ་ལས་ཏེ་གླིང་གི་སྲས་དེ་ལས་ཏེ་སྲས་དགྲ་ལྷ་རྩེ་རྒྱལ་དེ་ལས་ཏེ་གསེར་པའི་ཉི་འབུམ་དར་ཡག་དེ་ལས་ཏེ་འོང་པའི་ཨ་ནུ་དཔའ་སེང་དེ་ལས་མུ་སྤྱང་རིན་ཆེན་དར་ལུ་ཨ་ནི་ཁོང་བཞི་གི་སྐུ་མདུན་ལས་ཕར་བཀྲམ་སྦེ་ད་ཨ་ནི་འདི་ཁོང་ནཱ་ལས་ཁོང་ལས་ལེན་ནི་སྦེ་གི་བཅུ་ཆ་རེ་བཅུ་ཆ་རེ་ཨིན་ཟེར་རྩིས་བཞེས་ཟེར་ཁོང་གིས་ཆ་ཁྱབ་ལུ་གཟིགས་ཕུལ་ཕུལ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་དེ་ནང་ཡོད་མི་གི་ཏེ་ཨ་ཁུ་སྤྱི་དཔོན་དང་ཁོང་དགའ་བདེ་ཆོས་སྐྱོང་བེར་ནག་ཨ་ནི་འདི་ཚུ་གིས་ཏེ་ལེགས་ཤོམ་སྦེ་ཞིབ་ཞིབ་སྦེ་བལྟ། དེ་ལས་ཏེ་རྟ་འདི་ཚུ་ཁལ་འདི་ཚུ་ཀྲིག་ཀྲི་སྦེ་བསྡམས་སྦེ་ད་ཨ་ནི་སྦེ་ཏེ་འདི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་རིམ་པ་བཞིན་དུ་སྦེ་ད་དེ་ནང་གི་དཔའ་བརྟུལ་འདི་ཚུ་རང་རང་སོ་སོ་གི་དེ་ལས་ཏེ་བཞེས་ནི་བཅའ་ནི་ཟ་ནི་བཅའ་ནི་འདི་ཚུ་ཀྲིག་ཀྲི་སྦེ་བཟོ། དེ་ལས་ཏེ་རྟ་གི་ཁལ་འདི་ཚུ་ཀྲིག་ཀྲི་སྦེ་བཀལ་སྦེ་ཏེ་འབདཝ་ད་ལུ་འབད་ས་ཞིནམ་ལས་དེ་ལས་ཏེ་གླིང་གི་རྒྱལ་བློན་ཆ་ཁྱབ་སྦེ་ཏེ་གླིང་དཀར་སྟོད་ལུ་ཏེ་བྱོན་ནི་འབདཝ་ད་ལུ་ཏེ་དཔོན་གེ་སར་རྒྱལཔོ་འདི་གིས་དོ་རུང་དཔའ་བོ་སེང་སྟག་ཨ་དོམ་ལུ་དེ་ལས་ཏེ་བཀའ་གནང་ཡི་ཟེར་མས། ཡ་ད་འབདན་ཁྱོད་ཀྱིས་ཕར་སོང་ཞིནམ་ལས་ད་འབདན་ཁོང་ཆ་ཁྱབ་ལུ་ངེའི་བཀའ་འདི་ཅོག་ཤིག་ཟེར། འཇང་དང་འཇང་རྒྱ་དེ་ལས་མོན་གསུམ་དེ་ལས་ཧོར་གྱི་བ་དུར་དང་བཅས་པ་ལུ་ད་ཁྱོད་ར་ཆ་ཁྱབ་སྦེ་ད་འབདན་རང་རང་སོ་སོ་གི་ས་གོ་ནང་ལུ་ལོག་སོང་ཟེར། ད་ད་ཅི་སླབ་མི་གི་ཁ་ཚིག་འདི་ལས་དེ་ལས་འགྱུར་བ་མེདཔ་ཅིག་ད་ཨ་ནི་སྦེ་འབད་དགོ་སྨ་རེ་ཟེར། ད་ང་བཅས་ཏེ་གླིང་གི་ཏེ་དཔོན་བློན་ཆ་ཁྱབ་སྦེ་ཏེ་ལོག་སྟེ་གི་སྦེ་ཏེ་གླིང་གི་ཕྱོགས་ལུ་འགྱོ་ནི་ཨིན་ཟེར་ཨ་ནི་སྦེ་བཀའ་གནང་དོ་བཟུམ་སྦེ་དཔའ་བོ་སེང་སྟག་ཨ་དོམ་འདི་གིས་ཏེ་ཕར་ལུ་འགྱོ་སྟེ་གི་སྦེ་ཏེ་བཀའ་གནངམ་ད་ལུ་དེ་གི་སྐབས་ལུ་ཁོང་ཆ་ཁྱབ་ཀྱི་གྲལ་ཁ་ལས་ཏེ་འཇང་སྲས་ཉི་ཁྲི་སྐར་ཆེན་འདི་དང་ཧོར་གྱི་བ་དུར་མཐིང་གི་ཨ་ནི་ཚུ་གིས་གཙོས་པའི་གི་མི་ཆ་ཁྱབ་ལུ་ཏེ་མ་དགའ་བའི་གི་རྣམ་འགྱུར་ག་ནི་ཡང་མེད་པར་དེ་ལས་ཏེ་ལགས་སོ་ལགས་སོ་ཟེར་སྦེ་ར་ཏེ་ཨིན་པས་ཟེར་ཨིན་པས་ལགས། ཨིན་རུང་དེ་གི་སྐབས་ལུ་རྒྱ་ནག་དང་དེ་ལས་ཏེ་མོན་གྱི་འདི་ཚུ་དེ་ལས་ཏེ་ནཱ་ཚུ་སྐོར་ལས་འདི་ཁོང་ཉན་མ་རངས་མས་ཟེར་ཨིན་མས་པ། ནཱ་ཚུ་སྐོར་ལས་འདི་ཁོང་ཉན་མ་རངས་པར་གདོང་འདི་ཚུ་འགྱུར་ཏེ་གི་སྦེ་ཏེ་དེ་ནང་ལུ་འབད་ས་ག་ནི་མེད། ནཱ་ཚུ་སྐོར་ལས་གནམ་མེད་ས་མེད་སེམས་འཁྲུགས་ཏེ་གི་སྦེ་ཙིགཔ་ཟ་སྟེ་གི་སྦེ་ཏེ་ཨ་ནི་སྦེ་ཡོད་ཟེར་མས། ད་ཨ་ནི་གི་སྐབས་ལུ་དཔའ་བོ་སེང་སྟག་ཨ་དོམ་འདི་གིས་ཁོང་ཆ་ཁྱབ་ཀྱིས་ མ་རངས་མི་གི་རྣམ་འགྱུར་ཅིག་སྟོནམ་ཨིན་པས་ཟེར། ཧ་གོ་ཡི་ཤོན་ཏེ་ཁོ་གིས་སླབ་ཅི་ཟེར་མས། དཔའ་བོ་སེང་སྟག་ཨ་དོམ་འདི་གིས་ཡ་ཡ་ཟེར། ཁྱེད་ཆ་ཁྱབ་ཀྱི་གྲལ་ཁ་ལུ་ལ་ལུ་ཅིག་མ་དགའ་མི་གི་འདུག་ཟེར། བཏུབ་པས་བཏུབ་པས་ཟེར། ཨ་ནི་གི་མ་དགའ་མི་གི་མི་འདི་སྡོད་སྨ་རེ་ཟེར། ལོག་སྟེ་ར་ཁྱེད་མ་དགའ་ས་ར་སྐྱེ་གི་སྨ་རེ་ཟེར། འགྲོ་གི་དང་མ་དགའ་མི་འདི་ཚུ། ཏེ་དགའ་མི་འདུག་ཟེར་སླབ་མས། དགའ་མི་འདི་ཚུ་དོ་རུང་ལོག་སྟེ་ར་ཧེང་སྐལ་ར་དགའ་ས་གི་ས་གོ་ནང་ར་སྐྱེ་གི་སྨ་རེ། ཁྱེད་ར་ཆ་ཁྱབ་སྒུག་ཤིག་ཟེར། ཨ་ནི་སྦེ་གསུངས་པའི་ཤུལ་ད་དེ་ལས་ཏེ་སེང་སྟག་ཨ་དོམ་འདི་ཕར་ལོག་སྦེ་འབད་བའི་ཤུལ་ད་དེ་ལས་ཏེ་གླིང་གི་རྒྱལ་བློན་ཆ་ཁྱབ་སྦེ་ཏེ་ཧེ་མ་བྱོན་མི་འདི་ཚུ་ཧེ་མཇུག་འདི་ཚུ་རུང་དེ་ལས་ཏེ་གླིང་གི་ཁ་ཐུག་གི་ལམ་བདའ་སྟེ་གི་སྦེ་དེ་ལས་རིམ་པ་བཞིན་དུ་བྱོན་ནི་གི་འགོ་བཙུགས་ད་ཡི་ཟེར་ཨིན་པས་ལགས། ཏེ་ཤུལ་ལུ་ཡོད་མི་གི་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཐབ་ཚོགས་བཟུམ་ནང་ཨ་ནི་ཚུ་མས་ཏེ། ཨ་ནི་འདི་ཚུ་གིས་ཏེ་ཅ་ལ་འདི་ཚུ་བསྡུ་ཅ་བཀོལ་འབག་དགོ་པའི་འདི་ཚུ་འབག་སྦེ་བཞག་དགོ་མི་འདི་ཚུ་བཞག་སྦེ་ཏེ་ག་ར་ཏེ་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་སྦེ་ད་ཨ་ནི་སྦེ་ར་སོང་ཡི། ད་ཨིན་པས་ལགས། དེ་ལས་ཏེ་ཁོང་ར་ཆ་ཁྱབ་སྦེ་དེ་ལས་ཏེ་ཁ་ཕྱེ་རང་རང་སོ་སོ་གིས་ད་ཨ་ནི་སྦེ་འགྱོ་དོ་ཨིན་པས། ཏེ་དེ་གི་སྐབས་ལུ་དེ་ལས་ཏེ་ལྗང་སྲིང་ཉི་ཁྲི་འདི་གིས་ཏེ་ཁོང་ར་ཆ་ཁྱབ་བཤད་དོ་བཏང་བཏངམ་མས། ཁོང་ར་གི་སྡེ་ཚན་འདི་ནང་ལུ་ཝའི་ཟེར། ད་ད་རེས་ཀྱི་ལཱ་འདི་བཟུམ་ཅིག་འབད་བ་ཅིན་ང་བཅས་ར་བཟུམ་ཅིག་འབད་བ་ཅིན་ད་རེས་ཀྱི་ལཱ་འདི་བསྟུན་གྲོས་རྐྱབ་སྟེ་གི་སྦེ་ད་རེས་ཀྱི་ལཱ་འདི་ལེགས་ཤོམ་ཅིག་སྦེ་རྩ་ལས་འགྱོ་འགྱོ་འགྱོ་ཡི་གི་ལཱ་ཅིག་འདི་རྩ་ལས་མེན་པས་ཟེར། ད་ག་ཅི་སྦེ་ཟེར་བ་ཅིན་འདི་ང་བཅས་བཟུམ་ཅིག་འབད་བ་ཅིན་ལྟས་ངན་ཅིག་དང་སྟབས་མ་བདེཝ་ཅིག་གི་ལཱ་ཅིག་ར་ཐད་རི་བ་རི་ར་ཨིན་པས་ཟེར། དང་པ་ར་ཧོར་ལུ་འགྱོ་སྟེ་གི་སྦེ་ངེ་གི་རོགས་ཤིག་ཁྱི་མོ་མངོན་ཤེས་ཅན་འདི་དང་བློན་པོ་རིག་པ་ཅན་གཉིས་ཆ་ར་སྲོག་དང་བྲལ་སོ་ཡི་ཟེར། གཉིས་པ་ཟེརཝ་ད་ལུ་ང་ར་རྟ་གིས་སྦེ་ས་ཁར་བརྡབ་སྟེ་གི་སྦེ་ད་ཨ་ནི་སྦེ་ཏེ་སྟབས་མ་བདེཝ་ལེ་ཤ་ར་བཟོ་ད་ཡི་ཟེར། ད་གསུམ་པ་ཟེརཝ་ད་ལུ་མནའམ་འདི་ཚུ་ལེན་ཏེ་གི་སྦེ་ཏེ་ལམ་ཁ་ལུ་ལྷོདཔ་ད་ལུ་ཏེ་དུས་ར་རང་གི་སྲོག་ལུ་ཐུག་ཤེས་ཟེར། ཏེ་རང་གི་སྲོག་ལུ་མ་ཐུག་སོ་སོ་ཅི་རུང་ར་དེ་ནང་གི་རང་གི་གོ་ཁྲབ་དང་གོ་མཚོན་རྒྱུ་ནོར་ལོངས་སྤྱོད་ལས་ར་འགོ་བཟུང་སྟེ་གི་སྦེ་དེ་ལས་ཏེ་ཨ་ནི་སྦེ་དེ་ལས་ཏེ་བཅུ་ཆ་ཏེ་རོགས་ལུ་ཤོར་སོ་ཡི་ཟེར། ད་ཨ་ནི་འཇིག་རྟེན་གྱི་དཔེ་གཏམ་ལུ་ཡང་སླབ་ནི་ཡོད་ཟེར་མས། རྟ་མ་ཐོབ་སར་མདའ་ཤོར་ཟེར། མདའ་མ་ཐོབ་སར་གཞུ་ཤོར་ཟེར་སླབ་དོ་བཟུམ་སྦེ་ད་ཨ་ནི་འདི་ཡང་ལན་ཆགས་ཅིག་ར་ཨིན་པས། ཡང་སྟབས་མ་བདེཝ་གི་ཕུང་གི་སྣ་འདྲེན་ཅིག་ཨིན་པས་སྨ་རེ་ཟེར། ཕུང་བཟོ་ད་ཡི་ཟེར། ད་འཇང་དང་གླིང་གཉིས་ཀྱི་བར་ན་ཀོ་ལས་ཏེ་ཕུང་འདི་སྦོམ་སྦེ་ར་བཟོ་ད་ཡི་ཟེར། ད་ཨ་ནི་སྦེ་དེ་ལས་ཏེ་ཁོང་ར་ཆ་ཁྱབ་སྦེ་དེ་ལས་ཏེ་ལོ་རྒྱུས་ཕར་སླབ་ཚུར་སླབ་སྦེ་འབད་ཞིནམ་ཏེ་དེ་ལས་ཏེ་ལམ་བདའ་སྟེ་གི་སྦེ་ཏེ་རིམ་པ་བཞིན་དུ་ཁོང་ཡང་ཨ་ནི་སྦེ་ཏེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་གླིང་གི་རྒྱལཔོ་དང་བློན་པོ་ཆ་ཁྱབ་སྦེ་ཏེ་རིམ་པ་བཞིན་དུ་བྱོན་སྦེ་འབད་ཞིནམ་དེ་ལས་ཏེ་དེ་ཚེ་གི་དགུང་ཞག་འདི་མར་ལས་འགོ་དང་དང་པ་འོང་ས་གི་ས་གོ་འདི་ནང་ར་ཏེ་ད་ཨ་ནི་ནང་ར་དེ་ལས་ཏེ་དེ་ཚེ་ནུབ་མོ་གི་དགུང་ཞག་འདི་ཨ་ནི་ད་དེ་ནང་ལུ་དེ་ལས་ཏེ་གསོལ་ཇ་འདི་ཚུ་བཞེས། དེ་ལས་ཏེ་ག་ར་དེ་ལས་ཏེ་ཆབ་ཆུ་ཆང་ཨ་ཙི་རེ་ཨ་ཙི་རེ་བཞེས་སྦེ་དེ་ལས་ཨ་ནི་སྦེ་ཏེ་དེ་ཚེ་ཕྱི་རུ་དེ་ལས་ཨ་ནི་ནང་ལུ་ཏེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་ནི་གི་ནངས་པ་དེ་ལས་ཏེ་དཔོན་གེ་སར་རྒྱལཔོ་གིས་གཙོས་པའི་གི་གླིང་གི་རྒྱལཔོ་དང་བློན་པོ་ཆ་ཁྱབ་ཏེ་ནཱ་ལས་མར་གཟི་བརྗིད་དང་བཅས་པའི་གི་ཐོག་ལུ་སྦེ་དེ་ལས་གླིང་དཀར་སྟོད་ལུ་ཏེ་དེ་སྦེ་བྱོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཧོར་གྱི་བ་དུར་དང་དེ་ལས་ཏེ་བུམོ་གསུམ་དེ་དེ་ལས་ཏེ་ལོག་སྟེ་གི་སྦེ་ཧོར་ལུ་ལོག་སྟེ་ཡར་ལྷོདཔ་ད་ལུ་དཔོན་གུར་དཀར་རྒྱལཔོ་འདི་ལུ་ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཁ་གསལ་སྦེ་དེ་ལས་ཞུ་ཞུཝ་ཨིན་ཟེར། ད་ཨ་ནི་གི་སྐབས་ལུ་ཏེ་དཔོན་གུར་དཀར་རྒྱལཔོ་འདི་གིས་ཏེ་དེ་སྦེ་གསུངམ་ཨིན་ཟེར་སླབ་མས། ད་རིས་ང་བཅས་ཀྱི་ལམ་འགྲོ་འདི་བྱ་བ་ལམ་འགྲོ་འདི་འགྱོ་མ་བཏུབ་ཟེར། གཞན་ཕྱོགས་ཀྱི་རྒྱལ་ཁབ་ཨ་ནི་རྒྱལ་ཁབ་གསུམ་འདི་དང་གཅིག་ཁར་ལུ་གཉེན་སྒྲིག་མཐུན་ལམ་བཟོ་སྦེ་འབད་བ་ཅིན་ང་བཅས་ཧོར་གྱི་རྒྱལ་ཁབ་ཀྱི་དཔུང་རོགས་ཧོར་གྱི་རྒྱལ་ཁབ་འདི་ལུ་དམག་གི་ཕན་གནམ་མེད་ས་མེད་ཐོགས། ང་བཅས་རའི་གི་རྒྱལ་ཁབ་ཀྱི་སྲིད་བྱུས་ལུ་གནམ་མེད་ས་མེད་ཕན་ནི་ཨིན་མས་པ། ཨིན་རུང་ད་རིས་གླིང་གི་ཇོ་རུ་ནག་རྫོང་ཟེར་གེ་སར་རྒྱལཔོ་འདི་གིས་དེ་ལས་འཁོར་དང་བཅས་པ་འདི་ཚུ་གིས་ང་བཅས་ཀྱི་སྲིད་བྱུས་འདི་ང་བཅས་ཀྱི་ཇུས་ཀྱི་གཏན་ཕུག་འདི་རྩ་བ་ལས་ར་ཁོང་གིས་བཅད་བཏང་ད་ཡི་ཟེར། དེ་ལེགས་ཤོམ་ཅིག་འདི་མ་འགྱོ་ཟེར། ད་ཨིན་ཟེར་ཅི་རུང་ར་ཁྱད་མིན་འདུག། ད་ཐེངས་མ་ཅིག་ཁོང་གླིང་དཀར་སྟོད་འདི་ཚུ་ང་བཅས་ཧོར་གྱི་ལོ་གསུམ་དང་བཞི་གི་ཧེ་མ་ལུ་གནམ་མེད་ས་མེད་གླིང་ལུ་གནོདཔ་བཀལ། རྫོང་ནང་ང་བསྡད། དེ་ལས་ཏེ་ཁྱིམ་ནང་ང་བསྡད། རྒྱུ་ནོར་ལོངས་སྤྱོད་ནང་ང་འཕྱོག། དེ་ལས་དེ་དང་བསྟུན་ཏེ་སྦེ་གི་ཨམ་སྲུ་མ་ཧེ་ཟེར་ཧོར་ལུ་བཙན་ཁྲིད་སྦེ་འཁྱིད་འོང་། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཏེ་ཧོར་གྱི་རྒྱུ་ནོར་ལོངས་སྤྱོད་འདི་ཚུ་ཡང་ཨ་ནི་བཟུམ་སྦེ་ང་བཅས་ཀྱིས་འཕྱོག་སྟེ་གི་སྦེ་གླིང་འདི་ད་ལྟོ་ར་མེདཔ་བཟོ་ནི་འདི་གིས་ཁོང་ཆ་ཁྱབ་སྦེ་སེམས་ཁ་ལུ་སྙིང་ན་བ་ཟེར་ང་བཅས་འབད་བ་ཅིན་སེམས་ཁ་ལུ་སྡུག་བསྔལ་འདི་དེ་ལས་ཏེ་མ་སངས་མ་སངས་པར་ཡོད་དོ་ཟེར། ཨིན་རུང་ད་རིས་ཁོང་གིས་ཨ་ནི་སྦེ་འབད་ད་ནི་འདི་གིས་ དེ་ལས་ཁོང་ཡང་ཨ་ཙི་ཙི་བ་སེམས་འཇོམས་འཇོམས་འོང་ཟེར། ད་དེ་འབད་ནི་འདི་གིས་ཨ་ནི་ལས་ཀྱི་འབད་ཞིནམ་ལས་ད་ཧོར་ལུ་དགྲ་སྦེ་མི་བཟུང་འོང་ཟེར། ད་ད་རེས་ཁྲལ་ཐེངས་མ་ཅིག་གླིང་གིས་ཨ་ནི་སྦེ་འབད་མི་འདི་ལུ་ད་ང་བཅས་ཧོར་གྱི་ཁ་ཐུག་ལས་ལོག་སྟེ་གི་སྦེ་གླིང་ལུ་ཏེ་དགྲ་ལན་སྤྲོད་དགོཔ་སྦེ་མིན་འདུག། ལོག་སྟེ་གི་སྦེ་གླིང་ལུ་དེ་གི་དེ་ལས་ཏེ་བྱམས་ཆེ་འདི་ཚུ་ལན་འདི་ཚུ་རྐྱབ་ཤོར་ད་གེ་ཟེར། ད་རེས་ཁྲལ་ཐེངས་མ་ཅིག་ཁྱད་མིན་འདུག། ཏེ་གླིང་འདི་རྒྱལ་པོ་སྦེ་ཆ་བཞག་ད་ཟེར། ད་དེ་རིང་མཐར་ཐུག་ལུ་ལྷོད་པ་ཅིན་དེ་རེ་བཞག་པའི་ཤུལ་དོ་རུང་ང་བཅས་ར་ཚར་གཅིག་གསུང་གྲོས་གནང་བའི་ཤུལ་ད་ཨ་ནི་རྒྱལ་ཁབ་འདི་ཚུ་དང་གཅིག་ཁར་ལུ་དོ་རུང་ལོག་སྟེ་གི་ར་ཁ་སླབ་སྟེ་གི་སྦེ་གཉེན་གྱི་འབྲེལ་བ་འདི་བཟོ་ར་བཟོ་དགོ། རྒྱལ་ཁབ་འདི་ཚུ་དང་གཅིག་ཁར་ལུ་འབྲེལ་བ་འདི་ལེགས་ཤོམ་སྦེ་ར་བཟོ་བཞག་དགོ་ཟེར། ད་ནཱ་ལས་སྦེ་ཕར་བལྟ་སྟེ་གི་སྦེ་གླིང་ལས་ཚུར་བལྟ་སྟེ་གི་སྦེ་ང་བཅས་ལུ་དམག་རྐྱབ་པར་མ་འོང་། གླིང་ལས་ཚུར་བལྟ་སྟེ་གི་སྦེ་དགྲ་བཟུང་སྟེ་གི་སྦེ་མ་འོང་པ་ཅིན་ད་ཁྲལ་ཐེངས་མ་ཅིག་ད་ང་བཅས་ཀྱིས་གླིང་ལུ་དམག་མ་རྐྱབ་པར་སྦེ་དགྲ་སྦེ་དགྲ་མ་བཟུང་པར་སྡོད་པ་ཅིན་དེ་ལེགས་ཤོམ་ཨིན་ནི་མས་ཟེར་ཁོང་ར་ཆ་ཁྱབ་སྦེ་གསུང་གྲོས་ཨ་ནི་སྦེ་གནང་བའི་ཤུལ་དེ་ལས་རང་རང་སོ་སོ་གི་ས་གོ་ནང་ལུ་ཏེ་དེ་ལས་སྦེ་གྱེས་ཡར་སོ་ཡི་ཟེར་ཨིན་པས་ལགས། ད་དུས་ཚོད་ཨ་ནི་གི་སྐབས་ལུ་ཏེ་ཧོར་གྱི་ཁ་ཐུག་ལས་གླིང་ལས་ཡར་ལུ་དམག་མ་འོང་པ་ཅིན་དེ་ལས་ཧོར་གྱིས་མར་དམག་མ་རྐྱབ་ནི་སྦེ་ད་ཨ་ནི་སྦེ་ཐག་བཅད་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་དཔོན་གེ་སར་རྒྱལཔོ་དང་ཁོང་ཆ་ཁྱབ་སྦེ་རིམ་པ་བཞིན་དུ་གི་སྦེ་བྱོནམ་ད་ལུ་ད་ཕོ་བྲང་སེང་འབྲུག་སྟག་རྩེ་གི་ཏེ་རྩ་བ་ལུ་ཕེབས་ཅི་ཟེར་ཨིན་པས། ད་དེ་གི་སྐབས་ལུ་ཡབ་སེང་བློན་ད་དེ་ལས་མར་ལུ་བཞུགས་མི་གི་བློན་པོ་འཁོར་དང་བཅས་པ་གླིང་གི་ཕོ་དང་མོ་ག་ར་གིས་གཙོས་པའི་གི་དེ་ལས་ཏེ་བདུད་ཀྱི་བུམོ་མེ་བཟའ་འབུམ་སྐྱིད་འདི་དང་དཔའ་མོ་ཨ་སྟག་ཀླུ་མོ་ད་དེ་ལས་ཏེ་བདུད་ཀྱི་དམག་འདི་ཚུ་གིས་སྦེ་ཏེ་དཔོན་གེ་སར་རྒྱལ་པོའི་གི་ཕྱག་དབང་བཅར་ཞབས་སུ་བཅར་ཏེ་གི་སྦེ་འབད་ཞིནམ་ལས་རིམ་པ་བཞིན་དུ་གདན་དྲངས་ཏེ་གི་སྦེ་ཏེ་ཡར་ཁོ་རའི་གི་དེ་ལས་ཏེ་བཞུགས་ཁྲི་ཁ་ལུ་ཏེ་བཞུགས་ཅི་ཟེར་ཨིན་པས་ལགས། ད་དེ་ནང་ལུ་དེ་ལས་ཏེ་བཞེས་ནི་བཅའ་ནི་མ་བཏུབ་བཏུབ་སྦེ་བཞེས་སོངམ་ད་ལུ་དེ་ནང་ལུ་ཏེ་གསུང་གྲོས་དེ་ལས་ཏེ་ཡར་བྱེས་བྱེས་པ་འགྱོ་མི་ཚུ་གིས་ཡར་གྱི་ལོ་རྒྱུས་མར་སྡོད་མི་ཚུ་གིས་མར་གྱི་ལོ་རྒྱུས་སྦེ་ཏེ་རིམ་པ་བཞིན་དུ་གི་སྦེ་དེ་ལས་ཏེ་ད་ཨ་ནི་སྦེ་འབད་བའི་གི་མཐའ་མ་ལུ་ད་དཔོན་གེ་སར་རྒྱལཔོ་འདི་གིས་དེ་ནང་འཛོམས་མི་གི་དེ་ལས་ཏེ་གླིང་གི་སྲས་བཞི་དེ་ལས་ཏེ་གླིང་གི་བློན་ཆེན་གླིང་གི་དཔའ་བརྟུལ་ཏེ་དེ་ནང་འཛོམས་མི་གི་ག་ར་ལུ་ཏེ་དེ་སྦེ་བཀའ་གནང་ཡི་ཟེར་ཨིན་པས། ད་ཧོར་གྱི་ཇུས་ཀྱི་རྩ་བ་འདི་ཧོར་གྱི་བསྟན་སྲིད་ཀྱི་རྩ་བ་འདི་ད་ང་གིས་རྩ་བ་ལས་ར་གཅོད་ཐུབ་ཅི་ཟེར། ཧོར་གྱི་སྲིད་བྱུས་འདི་དང་ཧོར་ལུ་ཧོར་གྱི་བསྟན་སྲིད་ཀྱི་རྩ་བ་འདི་རྩ་བ་ལས་ར་དེ་ལས་ཏེ་ང་གིས་གཅོད་ཐུབ་ཅི་ཟེར། ད་ཧོར་གུར་དཀར་རྒྱལཔོ་འདི་ཏེ་འཇམ་ར་འཇམ་ཟེར། ཧོར་གུར་དཀར་རྒྱལཔོ་འདི་ནམ་ར་ཨིན་རུང་ར་ང་བཅས་ཀྱི་ལག་པར་ལེན་ནི་འདི་ཏེ་འཇམ་ཏོང་ཏོ་ཨིན་པས། ད་ཏེ་ད་ལྟོ་ང་བཅས་ཀྱིས་ལམ་ཁ་ལས་མནའམ་ལེན་མི་འདི་ཚུ་ཕར་ལོག་བཏང་ད་ཡི། ད་དེ་གིས་མི་ཁོང་གིས་ཚུར་ལུ་དགྲ་བྱམས་ཆེ་རྐྱབ་པར་འོང་ག་ཡང་མི་ཤེས། དམག་རྐྱབ་འོང་ག་ཡང་མི་ཤེས། ག་དེམ་ཅིག་སྦེ་དེ་སྦེ་འབད་ད་རུང་ཁོང་གིས་ཚུར་ལུ་དགྲ་བཟུང་སྟེ་གི་སྦེ་དམག་རྐྱབ་པར་མ་འོང་བཟུམ་ཅིག་འབད་བ་ཅིན་ད་ང་བཅས་གླིང་གི་ཁ་ཐུག་ལས་ཁྲལ་ཐེངས་མ་ཅིག་ཁོང་ལུ་ཕར་དམག་རྐྱབ་དགོཔ་མིན་འདུག་ཟེར། ད་ང་གིས་ཧོར་ལུ་འགྱོ་སྟེ་གི་སྦེ་དེ་ལས་ཏེ་སྐུ་གཟུགས་ངོ་མ་སྦེ་མ་སྟོན་པར་སྦེ་སྤྲུལ་པ་སྟོན་ཏེ་གི་སྦེ་ཡང་ནས་ཡང་དུ་བརྟག་ཞིབ་དཔྱད་དེ་གི་སྦེ་བལྟ་ཡི་ཟེར། ད་ང་རའི་གི་བཙུནམོ་དེ་ལས་ཏེ་སེང་ལྕམ་འདི་རོགས་མོ་མོ་ཡང་ད་ཧོར་ལུ་བང་ཆ་ར་ཆ་ཤུལ་ལུ་ཟེར་ཏེ་ལོ་མ་ཧེ་ཟེར་སྦེ་སོང་མས། ཏེ་མོ་གི་སེམས་ཁ་ལུ་ཡང་ཏེ་གེ་སར་རྒྱལཔོ་འདི་ལོག་པའི་གི་རེ་བ་མེད། དེ་ལས་གེ་སར་རྒྱལཔོ་འདི་གིས་ཏེ་མོ་ལུ་སེམས་ཀྱི་གཏིང་ལས་ར་དེ་ལས་ཏེ་མནོ་བསམ་མེད་དོ་འདྲས་ཟེར། ད་མ་མེ་བཟའ་འབུམ་སྐྱིད་དང་འདི་ཚུ་ཡོད་ནི་འདི་གིས་ཏེ་མོ་བརྗེད་སོཔ་འདྲས་ཟེར་གི་སེང་ལྕམ་འབྲུག་མོ་ཡང་ཏེ་མནོ་བསམ་བཏང་ནི་འདི་གིས་ད་རུང་སེང་ལྕམ་འདི་གེ་སར་གྱིས་ཨ་ནི་སྦེ་བརྟག་ཞིབ་རྐྱབ་ད་ལུ་སེང་ལྕམ་འདི་རུང་ད་མོ་ཡང་གླིང་ལུ་ལོག་ནི་གི་མནོ་བསམ་མིན་འདུག། མོ་ཡང་སེམས་ཡང་ཧོར་ལུ་ཏེ་བང་ཆ་ར་ཆ་ཤུལ་ལུ་ཟེར། ད་དེ་འབད་ནི་འདི་གིས་མོ་མར་གླིང་ལུ་ལེན་ནི་གི་དོན་དག་ལུ་ཏེ་ང་བཅས་ཀྱིས་དམག་ཡང་རྐྱབ་དགོཔ་མིན་འདུག་ཟེར། ད་འདི་གི་ཁར་ལུ་ད་ཨ་ནེ་ཐུགས་རྗེ་ཅནམ་འདི་དང་དེ་ལས་ཏེ་མཁའ་འགྲོ་མ་ཆོས་ཀྱི་སྒྲོན་མ་གཉིས་ཀྱིས་ད་བྱེད་ག་ནི་མེད་པར་དོན་དག་མེད་པར་མི་གི་སྲོག་ལུ་གནོད་ནི་གི་ལཱ་མ་འབད་ཟེར་མི་གི་ལུང་བསྟན་ནི་ཏེ་ལོག་ཅི་ལོག་ཅི་ར་ཡོད་ཟེར། ད་དེ་འབད་ནི་འདི་གིས་ང་བཅས་གནས་སྐབས་ཅིག་ཧོར་ལས་ཚུར་དགྲ་མ་བཟུང་པ་ཅིན་གླིང་ལས་ཡར་ད་དམག་མི་འགྱོ་ཟེར། ད་དེ་འབད་ནི་འདི་གིས་ཁྱོད་བདུད་ཀྱི་དམག་ཆ་ཁྱབ་སྦེ་ད་ནཱ་སྡོད་དགོཔ་མིན་འདུག། ཐེངས་མ་ཅིག་རང་གི་གཡུས་ཁ་ལུ་ལོག་ཡར་སོང་ཟེར། ནམ་ཅིག་གི་ཚེ་ཧོར་དང་གླིང་དམག་རྐྱབ་དགོཔ་ཐོན་པ་ཅིན་དགོ་པའི་གི་དུས་སུ་ལུ་ང་བཅས་ཀྱིས་ནཱ་ལས་བརྡ་བཏང་འོང་ཟེར། ད་ཨ་ནི་གི་སྐབས་ལུ་འབདན་ཁྱེད་ཆ་ཁྱབ་ཀྱིས་དེ་ལས་ཏེ་དེའི་འཕྲོ་ལས་ར་འུར་སྒྲ་དང་བཅས་པ་སྦེ་དེའི་འཕྲོ་ལས་ར་ཏེ་འོང་དགོ་སྨ་རེ་ཟེར། ད་ང་ཡང་ཏེ་དེ་སྦེ་མི་སྡོད་ཟེར། ཧོར་དང་གླིང་དམག་རྐྱབ་ད་ལུ་གནམ་མེད་ས་མེད་ སེམས་ཅན་གཞན་འདི་ཕར་བཞག་མི་ར་འབུམ་འབུམ་སྦེ་ཨ་ནི་སྦེ་སྲོག་བཅད་དེ་དེ་ལས་དམག་ནང་ལུ་ཨ་ནི་སྦེ་ཤི་སོ་ལོ་ཟེར། དེ་ལས་གླིང་གི་ཁ་ཐུག་ལས་འབད་རུང་གླིང་གི་དཔའ་བརྟུལ་ང་རའི་གི་ཕོ་རྒནམ་དང་ནུ་གཅུང་གིས་གཙོས་པའི་གི་གླིང་གི་དཔའ་བརྟུལ་ལས་མང་ཙེབ་ཅིག་ད་ཨ་ནི་སྦེ་དེ་ལས་ཏེ་ཤི་སོ་ལོ། ཨ་ནི་ཚུ་གི་དོན་དག་ལུ་ཏེ་ང་ཡང་ཁོང་གི་སྡིག་སྦྱང་འབད་ནི་གི་དོན་དག་ལུ་ཏེ་ད་གྲལ་ཐེངས་མ་ཅིག་ང་ཡང་སྐུ་མཚམས་བཅད་དེ་གི་སྦེ་དེ་ལས་མཚམས་ནང་ལུ་སྦེ་བཞུགས་ནི་ཨིན་ཟེར། ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་ཨ་ནི་སྦེ་གསུངས་པའི་ཤུལ་ཏེ་མ་པ་ཏེ་དོན་དག་ངོ་མ་འདི་ཏེ་གེ་སར་རྒྱལཔོ་གིས་ཁོང་ལུ་ཨ་ནི་སྦེ་གསུངས། ཏེ་དེ་གི་དོན་དག་འདི་ཏེ་ཁོ་ར་གིས་ཐུགས་བཞེད་དེ་སྦེ་གནང་ནི་སྦེ་ཨིན་ཟེར་སླབ་མས། ད་ཧོར་ལུ་ཏེ་དགྲ་བྱམས་ཆེན་གྱི་ལན་འདི་དེ་གིས་ར་བཏུབ་ཟེར། ཏེ་ཁོ་ཡང་ཧོར་ལུ་བཞུགས་ཞིནམ་ལས་དེ་ནི་ཨིན་ན་ལུ་མནོ་མནོ་ཅིག་ཏེ་མཛད་ད་ཡི་པ་ཏེ། ད་ཧོར་ལུ་དེ་བཟུམ་ཅིག་གིས་བཏུབ་པས་ཟེར། ད་ང་ཧོར་ལུ་འགྱོ་སྟེ་གི་སྦེ་དམག་རྐྱབ་དགོ་པའི་གི་དོན་དག་གཞན་ག་ནི་མིན་འདུག། ཏེ་སེང་ལྕམ་འདི་གི་དོན་དག་ལུ་ཨིན་ཟེར། སེང་ལྕམ་འབྲུག་མོ་འདི་གི་དོན་དག་ལུ་སྦེ་ད་མོ་མི་དགའ་བར་སྡོདཔ་འདྲས་ཟེར། མོ་གླིང་ལུ་ལོག་ནི་གི་མནོ་བསམ་ཡོདཔ་འདྲས་ཟེར། དེ་འབད་ནི་འདི་གིས་ད་འཇམ་ཏོང་ཏོ་སྦེ་ཁོང་གིས་རེ་མི་དེ་དམག་རྐྱབ་སྟེ་ར་དོ་རུང་སེང་ལྕམ་འདི་ལོག་སྟེ་གི་སྦེ་གླིང་ལུ་འཁྱིད་དགོ་ནི་མས་ཟེར་མི་གི་ཏེ་མནོ་བསམ་བཏང་སྟེ་གི་སྦེ་ཨིན། ད་རུང་ཡང་མོ་གི་བྱ་བ་སྤྱོད་ལམ་མནོ་བསམ་བཏང་ཐངས་ག་ཅི་ག་ཏེ་ལུ་བལྟ་སུ་བཅུག་རུང་ར་ད་རུང་མོ་གི་སེམས་འདི་ཧོར་ལུ་ཆགས་ར་ཆགས་སོ་ལོ་ཟེར། ད་མོ་གི་སེམས་འདི་རུང་དེ་ནི་འགྱུར་ཅིག་འགྱོ་ར་འགྱོ་སོ་ལོ་ཟེར། ད་དེ་འབད་ནི་འདི་གིས་ད་དེ་ལུ་འབད་དགོཔ་ཅིག་ག་ནི་མིན་འདུག་ཟེར། ད་དེ་རུང་དེ་ལུ་དེ་ལས་ཏེ་ཧེ་ད་མེད་ས་ལས་ཧེ་ད་འཚོལ། ཕུང་མེད་ས་ཕུང་འཚོལ། སྲིད་མེད་ས་སྲིད་འཚོལ་ཏེ་གི་སྦེ་དོ་རུང་ཨ་ནི་སྦེ་ཨམ་སྲུ་ཕུད་རྡོག་གཅིག་གི་དོན་དག་ལས་ཏེ་ཨ་ནི་ཚུན་ཚོད་འབད་དགོཔ་བཟུམ་ཅིག་འབད་བ་ཅིན་དོ་རུང་ཏེ་ཧོར་དང་གླིང་གི་བར་ན་ཀོ་ལུ་མི་མ་ཧེ་ཟེར་ཅིག་རྟ་མ་ཧེ་ཟེར་ཅིག་གི་ཏེ་སྲོག་ལུ་ཐུག་ནི་ཉེན་ཁ་འདུག་ཟེར། ད་དེ་འབད་ནི་འདི་གིས་ཧོར་གྱི་ཁ་ཐུག་ལས་ད་ཚུར་ལུ་དགྲ་བྱམས་ཆེན་བཟུང་ནུག་པ་ཅིན་དེ་གི་ལན་འདི་སྤྲོད་ནི་འདི་འཇམ་ར་འཇམ་ཟེར། ཧོར་གྱི་རྒྱལ་ཁ་མ་ཚད་ཁམས་གསུམ་དགྲར་ལངས་མཐོང་རུང་ཡ་ང་མེད་བག་ཚ་མེད། ད་ཕར་ད་དེ་གི་སྦེ་དགྲ་འདི་དེ་ལས་ཏེ་བྱམས་ཆེན་བཟུང་སྟེ་གི་སྦེ་འབད་དགོཔ་མིན་འདུག། དེ་ནང་ལུ་སེམས་ཅན་མ་ཧེ་ཟེར་མི་མ་ཧེ་ཟེར་རྟ་མ་ཧེ་ཟེར་ཅིག་དམག་ནང་ཤི་སྟེ་གི་སྦེ་ད་ཨ་ནི་བཟུམ་གྱི་སྡིག་པ་ར་ཨིན་པས་ཟེར་མི་གི་ཐུགས་བཞེད་གནང་སྟེ་གི་སྦེ་ཏེ་གླིང་གེ་སར་རྒྱལཔོ་འདི་གིས་ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ད་འབདན་ང་ཡང་མཚམས་ནང་སྡོད་ནི་ཨིན། ད་ཧོར་ལུ་ཡང་དམག་རྐྱབ་མི་དགོ་ཟེར། ད་ཐེངས་མ་ཅིག་ཨ་ནེམ་ཅིག་སྦེ་མཇུག་བསྡུ་ཨིན་ཟེར། ད་ཨ་ནི་སྦེ་ཐག་བཅད་གནངམ་ད་ལུ་ག་ར་གིས་ར་ལགས་སོ་ཟེར། ཏེ་དེ་ར་ཕྱག་ཞུ་ནི་ཨིན་ཟེར་འབད་ཞིནམ་ད་དེ་ལས་ཏེ་རང་རང་སོ་སོ་གི་དེ་ལས་ཏེ་ས་གོ་ནང་ལུ་དེ་ལས་ཏེ་ཁ་གྱེས་ཏེ་གི་སྦེ་དེ་ལས་དེ་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཨ་ཁུ་སྤྱི་དཔོན་གྱིས་ཏེ་ཁོ་གི་མནོ་བསམ་འདི་དེ་སྦེ་བཏང་ཡི་ཟེར་མས། ད་ལྟོ་དུས་ལུ་མ་བབ་ཨིནམ་འོང་ནི་མས། ཧོར་དང་གཅིག་ཁར་དམག་རྐྱབ་ནི་འདི། ད་དུས་ལུ་བབ་པའི་ཚེ་ཏེ་མ་དང་མཁའ་འགྲོ་མ་འདི་ཚུ་གིས་ར་དེ་ལས་བཞག་མི་བཏུབ་ལུང་བསྟན་གནང་འོང་ཟེར། ད་ད་ལྟོ་དུས་ཚོད་ཀྱི་མ་བབ་ཚུན་ཚོད་ཀྱི་ནང་གེ་སར་རྒྱལཔོ་ཁོ་ར་གིས་གསུངས་དོ་བཟུམ་སྦེ་ར་གཤིན་པོ་འདི་ཚུ་གི་དགེ་རྩ་གསོན་པོ་འདི་ཚུ་གི་རིམ་གྲོ་བཟུམ་ཅིག་སྦེ་མཚམས་ལུ་བཞུགས་ནི་ཟེར་མི་འདི་ཏེ་དེ་ལས་ལྷགཔ་ཅིག་མིན་འདུག་ཟེར། ད་དེ་ལས་མཚམས་ནང་བཞུགས་ད་པ་ཅིན་དེ་ལས་ཏེ་ཐུགས་དམ་ནང་བཞུགས་ད་པ་ཅིན་ཏེ་བསྟན་པ་གི་ཕྱག་ཞུ་ཟེར་རུང་དེ་ལས་ཏེ་སེམས་ཅན་གྱི་འགྲོ་དོན་ཟེར་རུང་དེ་ལས་གཤིན་པོ་གི་དགེ་རྩ་ཟེར་རུང་གསོན་པོ་གི་རིམ་གྲོ་ཟེར་རུང་དེ་ལུ་དྲགཔ་ཅིག་དེ་བ་ཁྱད་དུ་འཕགསཔ་ཅིག་མིན་འདུག་ཟེར། དེ་ལས་ཨ་ནི་སྦེ་མནོ་བསམ་བཏང་ཡི་ཟེར་མས། འབད་ཞིནམ་ད་སྤྱི་དཔོན་འདི་དེ་ལས་ཏེ་དེ་སྦེ་དེ་ལས་གེ་སར་རྒྱལ་པོའི་གི་སྐུ་མདུན་ལས་དེ་ལས་ཏེ་ཕྱག་དབང་ཞུ་སྦེ་ཏེ་ཁོ་རའི་གི་ཕོ་བྲང་ནང་ལུ་བྱོན་སོ་ཡི་ཟེར་ཨིན་པས་ལགས། ད་ཨིན་རུང་དེ་གི་ནངས་པ་དོ་རུང་གླིང་གེ་སར་རྒྱལཔོ་འདི་གིས་བདུད་ཀྱི་བློན་པོ་དང་ཏེ་བདུད་ལས་འོང་མི་གི་དམག་འདི་ཚུ་སྐུ་མདུན་བཙུགས་ཅི་ཟེར་ཨིན་པས་ལགས། ད་ཨ་ནི་སྐུ་མདུན་བཙུགས་ཞིནམ་ལས་ཏེ་འདི་དེ་ནང་ལུ་ག་དེམ་ཅིག་སྦེ་ཧོར་ལུ་དམག་རྐྱབ་དགོཔ་བཟུམ་ཅིག་བྱུང་པ་ཅིན་ཏེ་ཁྱེད་བདུད་ཀྱི་དམག་འདི་ཚུ་གི་བདུད་ཀྱི་དམག་གི་རུ་སྒྲིག་འདི་ག་དེ་སྦེ་འོང་ནི་ཨིན་ན། དེ་ནང་ལུ་དམག་དཔོན་ག་གིས་འབད་ནི་ཨིན་ན། བློན་པོ་ག་གིས་འབད་ནི་ཨིན་ན། དེ་ལས་དམག་གི་རུ་དྲངས་ཐངས་བཀོད་སྒྲིག་ག་དེ་སྦེ་འབད་ནི་ཨིན་ན་ཟེར་མི་གི་ལོ་རྒྱུས་འདི་ཚུ་ཆ་ཚང་སྦེ་དེ་ལས་ཏེ་བཀའ་ཤོག་གི་ཐོག་ལུ་ཕྱག་ཡིག་གནང་སྟེ་གི་སྦེ་དེ་ཁར་ཁོ་རའི་གི་ཐམ་ཀ་ཟེར་ཏེ་ཐིའུ་འདི་ཨ་ནི་རིན་ཆེན་འབར་བ་ཟེར་མི་འདི་གནང་སྦེ་འབད་ཞིནམ་ད་བདུད་ཀྱི་བློན་པོ་འདི་ཚུ་ལུ་སྤྲོད་ཅི་ཟེར་མས། ད་ཁྱེད་ར་ཆ་ཁྱབ་སྦེ་ཐེངས་མ་ཅིག་ལོག་སོང་། ལོག་འོང་དགོ་པ་ཅིན་ཨ་ནི་ནང་ཡོད་མི་འདི་དང་འཁྲིལ་ཏེ་གི་སྦེ་འོང་ནི་ཨིན་སྨ་རེ་ཟེར། ད་ཁོང་ཆ་ཁྱབ་ལུ་ད་གསོལ་རས་གནང་དགོཔ་འདི་ཚུ་གནང་། བསླབ་བྱ་ཞལ་བཀོད་གནང་དགོཔ་འདི་ཚུ་གནང་སྦེ་འབད་ཞིནམ་ད་དེ་ལས་ཏེ་རུང་བདུད་ཀྱི་བློན་པོ་ཁོང་ཆ་ཁྱབ་སྦེ་དེ་ལས་ཏེ་དཔོན་གེ་སར་རྒྱལ་པོའི་སྐུ་མདུན་ལས་ཏེ་ཕྱག་དབང་ཞུ་སྦེ་དེ་ལས་ཁོང་ཆ་ཁྱབ་སྦེ་དེ་ལས་ཏེ་ལོག་སྟེ་གི་སྦེ་ར་བྱང་གི་ཁོང་རའི་གི་ས་གོ་ནང་ལུ་ཏེ་ལོག་འགྱོ་ནི་གི་འགོ་བཙུགས་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ གེ་སར་རྒྱལཔོ་འདི་ཉིནམ་དེ་ལས་ར་འགོ་བཙུགས་ཏེ་གི་སྦེ་འབད་ཞིནམ་ཁོ་རའི་གི་སྐུ་མདུན་ལུ་རྟག་བུ་ན་བུ་ར་ཡོད་མི་གི་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གསོལ་དཔོན་གསོལ་གཡོག་ལོ་ཟེར་ཨ་ནི་བཟུམ་གྱི་དེ་ལས་ཏེ་མི་དག་པ་ཅིག་ལུ་མ་གཏོགས་ཅིག་ལུ་དེ་ལས་ཏེ་མི་གཞན་འདི་ཕར་བཞག་ཨ་ཁུ་སྤྱི་དཔོན་དང་སྲས་དགྲ་ལྷ་རྩེ་རྒྱལ་ལོ་བློན་ཆེན་འདན་མ་ལོ་ཟེར་མི་འདི་ཚུ་ལུ་དེ་ལས་མཇལ་ཁ་ར་མེད་པར་སྦེ་དེ་ལས་སྐུ་མཚམས་དམ་དམ་སྦེ་ར་ད་ཨ་ནི་སྦེ་དེ་ལས་སྐུ་མཚམས་ནང་ལུ་བཞུགས་ཡོད་ཟེར་ཨིན་པས་ལགས། ད་ཨ་ནི་གི་ད་གླིང་གི་དང་ཧོར་གྱི་དེ་ལས་ཏེ་དམག་གི་ནང་ན་ལས་ད་དོ་རུང་དེ་ལས་ཏེ་ད་རིས་ལས་དེ་ལས་ཀི་ཏབ་ཅིག་པོད་ཅིག་ཏེ་རྫོགསཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ད་སེང་ལྕམ་ཡར་ཧོར་ལུ་བྱོག། དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་བྱང་ལས་ལོག་སྟེ་གི་སྦེ་ཏེ་ག་དེ་སྦེ་མཛད་ཅི་ག་ཟེར་མི་གི་དེ་ལས་ཏེ་བར་ན་ཁོ་གི་དེ་ལས་ལོ་རྒྱུས་ཅིག་ཨིན་ཟེར་ཨིན་པས་ལགས། ད་ཨ་ནི་འདི་ད་དཔོན་གེ་སར་རྒྱལ་པོའི་གི་རྣམ་ཐར་ཧོར་དང་རྐྱངམ་གཅིག་གི་ར་ཏེ་པོད་ལྔ་འདུག་ཟེར་ཞུ་ཡི་སྨོ་ལགས། ཨ་ནི་ལས་ད་ད་རིས་ཀྱི་འབདཝ་ད་ལུ་ད་པོད་གསུམ་འདི་དེ་ལས་རྫོགསཔ་ཨིན། ད་པོད་གསུམ་པ་འདི་རྫོགསཔ་ཨིན་པས། ད་ཨ་ནི་གི་སྐབས་ལུ་དེ་ལས་གེ་སར་རྒྱལཔོ་འདི་ཁོ་ར་དེ་ལས་ཏེ་མཚམས་ལུ་བཞུགས། དེ་ལས་ཏེ་མར་ལས་ཀྱི་ཏེ་རྒྱལ་ཁབ་ཀྱི་ཕྱག་ལཱ་གནང་དགོཔ་དང་ག་ཅི་ཨིན་ཟེར་ཅི་རུང་ར་ཨ་ནི་ཚུ་ག་ར་ཏེ་གླིང་གི་བློན་ཆེན་འདན་མ་བྱང་ཁྲ་འདུག། དེ་ལས་ནཱ་ལས་མར་ཨ་ཁུ་སྤྱི་དཔོན་འདུག། ཡབ་སེང་བློན་བཞུགས་ནུག། དེ་ལས་ཏེ་ད་ཏེ་འདུས་པའི་གི་སྦེ་དེ་ལས་ཏེ་སྲས་བཞི་ཨ་ནི་ཁོང་ཆ་ཁྱབ་ཀྱིས་སྦེ་རིམ་པ་བཞིན་དུ་གི་སྦེ་རང་རང་སོ་སོ་གི་ཏེ་ཕྱག་ལཱ་འདི་ཨ་ནི་སྦེ་གནངམ་ཨིན་ཟེར་ཨིན་པས། ཏེ་དཔོན་གེ་སར་རྒྱལཔོ་འདི་ཁོ་ར་ག་ལས་མཇལ་ཁ་མེད་པར་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་ཨ་ནི་གི་ཏེ་ད་རེས་ཐེངས་མ་གཅིག་ཨ་ནེམ་ཅིག་གིས་རྫོགསཔ་ཨིན་པས་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། ཕ་མ་སེམས་ཅན་ཐམས་ཅད་བདེ་དང་ལྡན་གྱུར་ཅིག། ངན་འགྲོ་ཐམས་ཅད་རྟག་ཏུ་སྟོངས་པར་ཤོག། བྱང་ཆུབ་སེམས་དཔའ་གང་དག་སར་བཞུགས་པ། དེ་དག་ཀུན་གྱི་སྨོན་ལམ་འགྲུབ་གྱུར་ཅིག།